འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ཆོས་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ། མདོ་སྡེ་མཛངས་བླུན་གྱི་ཆོས་བཤད་འཕྲོ་མཐུད་ལེའུ་34པ་ཁྱིམ་བདག་སྡུམ་བྱེད་ཀྱི་ལེའུ་ཟེར་མི་འདི་ཨིན་པས་ཟེར་ཞུ་དོ། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་ཚངས་དབང་གཙུག་གི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཚེ་རབས་སྔ་མ་རྣམས་སུ་རང་གི་ཕ་མ་མ་གྱུར་པ་གཅིག་ཀྱང་མེད། ཕ་མ་གྱུར་པའི་དུས་སུ་ད་ལྟ་ཡི་ལུས་རྟེན་བསྐྱེད་པའི་ཕ་མ་བཞིན་དུ་ཟས་ཀྱི་ཕུད་བྱིན། གོས་ཀྱི་རྩེ་གཡོགས། དྲིན་ཆེན་པོས་བསྐྱངས་པ་ཤ་སྟག་ཡིན། མ་རྒན་སེམས་ཅན་དེ་དག་ཐམས་ཅད་འདོད་པ་བདེ་བ་འདོད་ཆུང་བདེ་ཞིང་རྒྱུ་དགེ་བ་བཅུ་ལ་སོགས་པ་སྒྲུབ་མི་ཤེས། སྡུག་བསྔལ་མི་འདོད་ཀྱང་སྡུག་བསྔལ་གྱི་རྒྱུ་མི་དགེ་བ་བཅུ་ལ་སོགས་པ་སྤང་མ་ཤེས་པར་ཞེ་འདོད་དང་ལག་ལེན་ཕྱིན་ཅི་ལོག་ཏུ་སོང་ནས། དཔེར་ན་ལོང་བ་མགོ་རྨོངས་ཐང་དཀྱིལ་དུ་འཁྱམས་པ་ལྟ་བུའི་མ་རྒན་སེམས་ཅན་དེ་དག་ཐམས་ཅད་སྙིང་རེ་རྗེ། རང་ཅག་རྣམས་ཀྱིས་ད་རེས་དལ་འབྱོར་གྱི་ལུས་རྟེན་འདི་ཡི་སྟེང་ནས་དམ་པའི་ཆོས་ལ་ཐོས་བསམ་སྒོམ་གསུམ་རྣམ་པར་དག་པ་ཞིག་བསྒྲུབས་ཏེ། མ་རྒན་སེམས་ཅན་དེ་དག་ཐམས་ཅད་རྣམ་གྲོལ་གཏན་གྱི་བདེ་བ་དམ་པ་བླ་ན་མེད་པ་ཡང་དག་པ་རྣམ་མཁྱེན་རྫོགས་པའི་སངས་རྒྱས་ཀྱི་ས་ལ་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ཚུལ་བཞིན་དུ་ཉན་ཉམས་སུ་བླངས་ནས་ཚུལ་བཞིན་དུ་སྒྲུབ་པར་བགྱིའོ་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། ད་ལོག་ཅི་ལོག་ཅི་ར་ཞུ་དགོ་མི་འདི་གལ་ཆེ་ནི་འདི་ཨིན། ཏེ་དང་པ་ར་བསམ་པ་བཟང་པོ་སྦྱོར་བ་སེམས་བསྐྱེད་དམ་པ། བར་ན་གོ་ཚིག་དོན་འདི་ཚུ་ལེགས་ཤོམ་སྦེ་ཉན། ལེགས་ཤོམ་སྦེ་སེམས་ཁར་བསྐྱེད། ལེགས་ཤོམ་སྦེ་ཉམས་སུ་བླང་། མཇུག་དེ་ལས་བྱུང་བའི་དགེ་རྩ་འདི་རང་གཞན་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་པའི་རྒྱུ་རུ་བསྔོ་ནི་འདི་དམ་པ་གསུམ་ཟེར་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ་ཨིན། ཏེ་ག་ར་གིས་ར་ཐུགས་ལུ་ལེགས་ཤོམ་སྦེ་གསལ་ཞིནམ་ལས་གསན་གནང་ཟེར་ཞུ་དོ། ད་ད་རེས་ལེའུ་34པ་ཁྱིམ་བདག་སྡུམ་བྱེད་ཀྱི་ལེའུ་ནི། ད་བཅོམ་ལྡན་འདས་གྲོང་ཁྱེར་མཉན་ཡོད་ནང་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་དགེ་སློང་གི་འཁོར་བརྒྱ་ཕྲག་ཕྱེད་དང་13དང་བཅས་ཏེ་བཞུགས་པའི་སྐབས་ལུ་ཨིན་མས། ཏེ་ཡུལ་དེ་ནང་ལུ་ད་སྤྲང་པོ་500འབད་མི་ཅིག་ཡོདཔ་ཨིན་མས། ཏེ་སྤྲང་པོ་500པ་དེ་ཏེ་དེ་ལས་ད་ཁོང་ལྟ་བུ་ར་སངས་རྒྱས་དང་དགེ་འདུན་གྱི་རྗེས་སུ་འབྲངས་ཏེ་གི་སྦེ་ཏེ་དེ་ལས་ཏེ་ཁོང་གིས་ཏེ་གཞན་མི་གི་ལྷག་མཇུག་དེ་ལས་ཟ་སྟེ་གི་སྦེ་འབྲངས་ཏེ་སྡོད་ཡོདཔ་ཨིན་མས། ད་ང་བཅས་ར་ནཱ་བཟུམ་སྦེ་གཙུག་ལག་ཁང་ནང་ལུ་ཏེ་ད་དགེ་འདུན་གྱི་སྡེ་ནང་ལུ་གསོལཝ་གསོལ་ཇ་གྲ་སྒྲིག་རྐྱབ། ཏེ་རང་ཡང་ཟ་རོགས་ལུ་བྱིན་རྒྱོབ་རྒྱོབ་སྦེ་ཏེ་ལུས་སེམས་མི་ནུས་པ་ཏེ་འབོ་སངས་རྒྱས་ཞལ་བཞུགས་པའི་གནས་སྐབས་ནང་ལུ་ཉིནམ་གཅིག་ལུ་ཉིན་གུང་མ་ཡོལ་ལས་གསོལ་ཕོར་གཅིག་བ་བཞེས་ནི་མིན་ནུག། གསོལ་ཕོར་བཤིག་སྟེ་དེ་ལས་ཏེ་ཕར་གྲོང་ཁྱེར་ནང་ཕར་བསོད་སྙོམས་ལུ་བྱོན་ཏེ་གི་སྦེ་ཏེ་དེ་ལས་སྦྱིན་བདག་ཚུ་གིས་ག་དྲགམ་ཅིག་བཞེས་ནི་མ་གཏོགས་ཏེ་དྲག་མི་མེད་པ་ཅིན་སངས་རྒྱས་དེ་ལས་ལྷུང་བཟེད་སྟོང་པའི་ལོག་བྱོན་མི་གི་གནས་ཚུལ་ཐོན་ནི་ཡོད། རྟ་ཆ་རུལ་བ་ནས་རུལ་རུལ་ཞག་བདུན་བཞེས་པའི་གི་ལོ་རྒྱུས་ཐོན་ནི་ཡོད་དེ། ཏེ་སྤྲང་པོ་འདི་ཚུ་ཏེ་དེ་ལས་ད་སངས་རྒྱས་དང་དགེ་འདུན་ལུ་བརྟེན་འཚོ་སྡོད་མི་འདི་ཏེ་ཁོང་ལེགས་ཤོམ་སྦེ་བཞེས་ནི་ཡོདཔ་ད་ཏེ་ཁོང་ལུ་ཡང་ལྷག་མཇུག་ལེགས་ཤོམ་སྦེ་ཐོབ་ནི་མས། ཏེ་དེ་མེན་པ་ཅིན་ལཱ་ཁག་མས་པ་ཏེ། ད་གཙུག་ལག་ཁང་ནང་ལས་ཁོང་ལུ་གནང་ནི་ཅིག་ག་ནི་མིན་ནུག་པ། ཁོང་ར་བཞེས་ནི་མེད་པ་ཅིན་སྨོ་ཤིག། ད་ཨ་ནི་འབད་ནི་འདི་གིས་ད་སྤྲང་པོ་500འདི་ཏེ་ཡུན་རིངམོ་སངས་རྒྱས་དང་དགེ་འདུན་ལུ་བརྟེན་ཞིནམ་ལས་ཏེ་ཁོང་ཟ་ནི་ཡོདཔ་ཅིག་སྦེ་སྡོད་ནི་འདི་གིས་ཁོང་ར་གནམ་མེད་ས་མེད་ཀྱི་བཀའ་དྲིན་བསམ་སྟེ་གི་སྦེ། ཏེ་ལོག་དེ་ལས་ཁོང་ར་ཚུ་མནོ་བསམ་བཏང་ལོ་རྒྱུས་སླབ་འབདཝ་ཨིན་མས། ད་ང་བཅས་ཨ་ནེམ་ཅིག་སྦེ་སྡོད་ནི་ཡོད་མི་འདི་ད་སངས་རྒྱས་དང་དགེ་འདུན་གྱི་བཀའ་དྲིན་ཨིན། ཏེ་ང་བཅས་ཆ་ཁྱབ་སྦེ་དེ་སྦེ་སྡོད་པ་གིས་མི་བཏུབ་པས། ད་ང་བཅས་རབ་ཏུ་བྱུང་དགོ་ནི་མས་ཟེར་དེ་ལས་ཁོང་ར་བསྟུན་གྲོས་རྐྱབ་སྟེ་གི་སྦེ་ཏེ་སངས་རྒྱས་ལུ་ཞུཝ་ད་ལུ་ད་གཙོ་བོ་འདི་དེ་ཨིན་མས་པ་སྨོ། ད་རབ་ཏུ་བྱུང་ནི་གི་དགེ་བའི་རྩ་བ་ཅིག་ཁོང་ར་གིས་ཧེ་མ་བསགས་བསགསཔ་ཡོད། ད་ད་རེས་རྐྱེན་འདི་སངས་རྒྱས་དང་དགེ་འདུན་ལུ་བརྟེན་ཏེ་ཁོང་འཚོ་བ་བསྐྱལ་སྡོད་ནི་འདི་གིས་ ཏེ་རྐྱེན་ཨ་ནི་གིས་འབད་དེ་གི་བཀའ་དྲིན་འདི་བསམ། ཏེ་ཁོང་རའི་གི་རྒྱུད་ལུ་དེ་ལུ་བརྟེན་ཏེ་གི་སྦེ་དད་པ་དང་མོས་པ་དེ་ཡོད་པ་ལུ་བརྟེན་ཏེ་གི་སྦེ་འགྱོ་དགོ་པས་པ། ང་བཅས་ག་ར་རྒྱུ་རྐྱེན་རྟེན་འབྲེལ་གཅིག་ཁར་ཕུན་སུམ་ཚོགས་དགོ་པས། དེ་ལས་ཏེ་ད་ཨ་ནི་འབད་ནི་འདི་གིས་ཏེ་ད་བཅོམ་ལྡན་འདས་ལུ་ཞུཝ་ཨིན་མས། ང་བཅས་ཆ་ཁྱབ་སངས་རྒྱས་དང་དགེ་འདུན་གྱི་ཐུགས་རྗེ་ལུ་བརྟེན་ཏེ་གི་སྦེ་ཨ་ནེམ་ཅིག་སྦེ་སྡོདཔ་ཨིན། ད་ང་བཅས་དེ་ལས་རབ་ཏུ་བྱུང་ནི་ཅིག་བཀའ་དྲིན་བསྐྱང་གནང་ཟེར་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་གསུངམ་ཨིན་མས། ད་ང་གསུང་མི་གི་ཆོས་འདི་རྣམ་པར་དག་པའི་གི་རང་བཞིན་ཅན་ཅིག་ཨིན། ཡ་མི་དབང་ཆེ་དྲགས་བཙན་དྲགས་ལུ་ཆོས་ཅིག་མ་མེན། ད་དེ་ལས་ཉམ་ཆུང་སྐྱོ་དྲགས་ལུ་ཆོས་ཅིག་སྦེ་མེན། ད་ཕྱུགཔོ་ཨིན་རུང་དེ་ལས་ངེའི་ཆོས་འདི་གཅིག་ར་ཨིན། མ་སྤྱང་ཀ་དབུལ་པོ་ལུ་ཨིན་རུང་ཆོས་འདི་ར་ཨིན། ད་དེ་ལས་ཡ་མི་ད་དེ་ལས་དབང་ཚད་ཡོད་མི་ཁ་དབང་ཡོད་མི་དེ་ལུ་འབད་རུང་ཆོས་འདི་དེ་ར་ཨིན། མ་ཁ་མཁས་ཞན་དྲགས་ཨ་ནེམ་ལུ་འབད་རུང་ཆོས་འདི་དེ་ར་ཨིན། དཔེ་ཅིག་བཞག་པ་ཅིན་ད་ང་གསུང་མི་གི་ཆོས་འདི་ང་བཅས་ཆུ་དང་ཅོག་འཐདཔ་ཨིན། ཆུ་འདི་གིས་འཁྱུ་བ་ཅིན་དེ་ལས་མི་དབང་ཆ་ཡོད་མི་དང་ཉམ་ཆུང་ཡང་ཆ་མཉམ་འཁྱུ་བཏུབ་འཐུང་བཏུབ། ད་ག་ཅི་ལུ་ལོངས་སྤྱོད་བཏུབ། ད་དེ་བཟུམ་སྦེ་ཕྱུགཔོ་དང་སྤྱང་ཀ་གཉིས་ཆ་ལུ་ཆུ་འཁྱུ་བཏུབ་འཐུང་བཏུབ་ག་ནི་འབད་བཏུབ། ད་དེ་ལས་ད་ཆུ་འདི་གིས་མ་བཏབ་ཟེར་མི་འདི་ག་ནི་མེད། ད་ལྟོ་ར་དེ་བཟུམ་སྦེ་ར་དཔེ་ང་གསུང་མི་གི་ཆོས་འདི་མེ་དང་འདྲ། བསྐལ་པ་འཇིག་པའི་དུས་སུ་ལུ་དེ་ལས་མེ་འདི་གིས་ཆ་མཉམ་ཚིག་འགྱོ་ཡི་ག་ལས་རི་བྱག་ད་རྩི་ཤིང་ནགས་ཚལ་ཡོད་ཚད་ཅིག་ཆ་མཉམ་ཚིག་འགྱོཝ་ཨིན། ད་ཨ་ནི་འབད་ནི་འདི་གིས་ང་གསུང་མི་གི་ཆོས་འདི་སེམས་ཅན་དེ་ལས་ཕྱུགཔོ་ཨིན་རུང་དབང་ཆ་ཡོད་མི་ཨིན་རུང་ཉམ་ཆུང་ཨིན་རུང་སྤྱང་ཀ་ཨིན་རུང་ཨ་ནི་ཆ་མཉམ་གྱི་རྒྱུད་ལུ་ཡོད་པའི་ཉོན་མོངས་པ་འདི་ཚིག་བཏང་མི་ཅིག་ཨིན་ཟེར། ད་གཞན་ཡང་ང་གསུང་མི་གི་ཆོས་འདི་ནམ་མཁའ་དང་འདྲ་ཟེར། ནམ་མཁའ་འདི་ནང་ལུ་མ་ཤོངམ་ཟེར་མི་འདི་ག་ནི་མེད། སྐྱེས་པ་བུད་མེད་ཁྱེའུ་བུམོ་ཕྱུགཔོ་སྤྱང་ཀ་ག་ར་འབད་ས་ཅི་རུང་ནམ་མཁའ་འདི་ནང་ཤོངམ་ཨིན། ད་ཨ་ནི་འབད་ནི་འདི་གིས་ང་གསུང་མི་གི་ཆོས་འདི་ནང་ལུ་སྤྱང་ཀ་ཨིན་རུང་ས་གནས་ཡོད་མི་ཨིན་རུང་མེད་མི་ཨིན་རུང་དབང་ཚད་ཡོད་མི་ཨིན་རུང་མེད་མི་ཨིན་རུང་ད་ག་ར་དེ་ལས་ངེའི་དམ་པའི་ཆོས་འདི་ནང་ལུ་ཤོངམ། ད་ཨ་ནི་འབད་ནི་འདི་གིས་ཁྱོད་ར་རབ་ཏུ་བྱུང་ནི་གི་དད་པ་ཡོད་པ་ཅིན་ཏེ་དེ་ལས་བྱུང་ནི་ར་ཨིན་ཟེར་གསུངམ་ད་ཁོང་ཆ་ཁྱབ་གནམ་མེད་ས་མེད་དགའ་དྲགས་རྗེས་སུ་ཡི་རང་། ད་དེ་ལས་ཏེ་ཁོང་ར་དགའ་བའི་ཤུགས་ཀྱིས་སྦེ་སང་ཉིན་བཏོན་ཏེ་ར་རབ་ཏུ་བྱུང་ནི་ཡོདཔ་ཅིག་ཟེར་སངས་རྒྱས་ལུ་ཞུ། ད་ཏེ་ཁོང་ར་དད་པ་ཆེ་ནི་འདི་གིས་མགུ་ཏོ་ཁར་ཡོད་པའི་གི་སྐྱ་ཡང་དེ་ལས་ཏེ་ང་བཅས་ར་སྐྱ་ཐུང་ཀུ་སྦེ་ཏེ་དེ་ལས་དེ་སྦེ་འགྱོ། གཟུགས་ཁར་གྱོན་མི་གི་གོ་ལ་འདི་ཚུ་ཆོས་གོས་ངུར་སྨྲིག་ལུ་འགྱུར་འགྱོ་སྦེ་ཏེ་ཁོང་རབ་ཏུ་བྱུང་ནུག། ཏེ་སྤྲང་པོ་500་དེ་ག་ར་རབ་ཏུ་བྱུང་། ད་དེ་ལས་སངས་རྒྱས་ཀྱིས་ཆོས་འདི་ཚུ་རིམ་པ་བཞིན་དུ་གསུངས་འོངམ་ད་དེ་ལས་ཏེ་ཁོང་ཆ་ཁྱབ་ཀྱིས་ཆོས་ཀྱི་ཚིག་འདི་ཚུ་ལེགས་ཤོམ་སྦེ་ཉན། དོན་དག་འདི་ཚུ་སེམས་ཁ་ལུ་བཀལ། ཏེ་ཚེ་རབས་ཧེ་མ་གི་ལས་ཀྱི་འཕྲོ་ཡོད་པ་ལུ་བརྟེན་ཚོགས་བསགས་སྒྲིབ་སྦྱང་ཡོད་པ་ལུ་བརྟེན་ཏེ་གི་སྦེ་ཏེ་དེ་ལས་ལུས་དང་སེམས་གཉིས་ཀ་ར་རྣམ་པར་གྲོལ་ཏེ་གི་སྦེ་ཏེ་ཁོང་500་ཆ་མཉམ་ཏེ་དེ་ལས་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཡི་དེ་ལས་དགྲ་བཅོམ་པའི་གོ་འཕང་ཐོབ་ཅི་ནུག་ཟེར། ཁོང་500་དེ་ཆ་མཉམ་དེ་ལས། ད་དེའི་སྐབས་ནང་ལུ་ཏེ་ཡུལ་དེ་ནང་ཡོད་པའི་གི་དེ་ལས་མི་རིགས་མཐོ་དྲགས་ཁ་དབང་ཡོད་མི་ཚོང་དཔོན་ཕྱུགཔོ་ཏེ་ཨ་ནི་ཚུ་ཆ་ཁྱབ་ཀྱིས་ཏེ་དེ་ལས་སངས་རྒྱས་ལུ་ཏེ་སྐུར་འདེབས་ཞུ་དོ་མས། ཏེ་དབུ་སྐམ་འདི་དེ་ལས་ཏེ་ཝ་སྤྱང་ཀ་ཨ་ནེམ་ཏེ་ད་རིགས་དམན་དྲགས་ང་བཅས་ཀྱི་ཁྱིམ་གྱི་སྒོ་ལས་ར་ཡར་འཛུལ་མ་ཆོག་མི་གི་མི་ད་ཨ་ནི་བཟུམ་ཚུ་ད་རབ་ཏུ་བྱུང་ན་ནུག་ཟེར། ཏེ་ང་བཅས་ཀྱིས་དེ་ལས་དད་པའི་གི་རྟེན་སྦེ་སངས་རྒྱས་དང་དགེ་འདུན་འཁོར་དང་བཅས་པ་སྤྱན་དྲངས་གསོལཝ་འདི་ཚུ་དྲངམ་ད་ལུ་ཏེ་ཁོང་སྤྲང་པོ་འདི་ཚུ་ག་དེ་སྦེ་འབོ་ནི་ཨིན་ན་ཟེར། ཁོང་སྤྲང་པོ་500་རབ་ཏུ་བྱུང་མི་འདི་ཚུ་ང་བཅས་ཀྱིས་གདན་ཁར་ག་དེ་སྦེ་བཞག་ནི་ཟེར། ཏེ་ང་བཅས་ཀྱིས་ཧོད་ལེགས་ཤོམ་ཟེར་ཏེ་ཁོང་ལུ་ག་དེ་སྦེ་ས་བཅུག་ནི་ཟེར་ཏེ་ལོ་རྒྱུས་ཨ་ནི་སྦེ་སླབ་སྟེ་གི་སྦེ་ཡོདཔ་ཨིན་མས། ཏེ་དེའི་སྐབས་ནང་ལུ་དེ་ལས་རྒྱལ་བུ་རྒྱལ་བྱེད་ཀྱིས་དེ་ལས་སངས་རྒྱས་དང་དགེ་འདུན་རྣམས་ཏེ་ཉི་མ་གསོལཝ་དྲང་ནི་སྦེ་དེ་ལས་གསོལཝ་ལུ་སྤྱན་འདྲེན་ཏེ་ཞུཝ་ཨིན་མས། དགོངས་སྐོར་ཞུ། ད་སངས་རྒྱས་དང་ད་དགེ་འདུན་ག་ར་ཏེ་དེ་ལས་ང་གིས་ནངས་པ་གསོལཝ་དྲང་ནི་ཨིན། ངེའི་གསོལཝ་ལུ་དེ་ལས་བྱོན་བཀའ་དྲིན་བསྐྱང་གནང་། ད་དེ་ལས་ཨ་ནི་ད་རེས་འཕྲལ་ལུ་རབ་ཏུ་བྱུང་མི་གི་སྤྲང་པོ་500་འདི་འབདན་མི་དགོ། ད་ཁོང་ཆ་ཁྱབ་འབདན་མེན་ཟེར་ཞུཝ་ཨིན་མས། དེ་ལས་ ད་དེའི་ནངས་པ་གུང་ཚིགས་མ་རནམ་ཅིག་ཁ་ལས་དེ་ལས་ཏེ་ད་དགེ་འདུན་སྤྱན་དྲངས་མི་འདི་ཚུ་འོང་སྦེ་ཏེ་དེ་ལས་ཏེ་སངས་རྒྱས་དང་དགེ་འདུན་དང་བཅས་པ་ཏེ་སྦྱིན་བདག་གི་ཁྱིམ་ནང་ལུ་བྱོན་ནི་འབདཝ་ད་ལུ་སངས་རྒྱས་ཀྱིས་དེ་ལས་ཏེ་ཁོང་500་འདི་ལུ་བཀའ་གནངམ་ཨིན་མས། དེ་ལས་ད་ཁྱེད་500་འདི་དེ་ལས་སྦྱིན་བདག་གིས་མ་འབོ། ད་ཁྱེད་ཕར་ལས་བཞེས་སྒོ་མི་ཐོབ། ཏེ་ཁྱེད་ར་དགྲ་བཅོམ་པའི་གི་རྫུ་འཕྲུལ་ཡོད། ཁྱེད་བྱང་སྒྲ་མི་སྙན་ལུ་ བྱང་གི་སྒྲ་མི་སྙན་ལུ་ཡར་སོང་ཞིནམ་ལས་དེ་ལས་ད་དེ་ལས་མ་རྨོས་མ་བཏབ་པའི་གི་ལོ་ཏོག་རང་བཞིན་གྱིས་སྐྱེ་འོང་མི་འདི་ཚུ་བདག་པོ་ཡང་མེད། ཏེ་ཨརཝ་རྐྱབ་པའི་གྲལ་མི་ཚུད། མ་བྱིན་པ་ལེན་མི་གྲལ་མི་ཚུད། ད་ཨ་ནི་རང་བཞིན་གྱིས་སྐྱེ་ཡི་གི་དེ་ལས་མ་རྨོས་མ་བཏབ་པའི་གི་ལོ་ཏོག་འདི་འབག་ཞིནམ་ལས་ལོ་འདི་གིས་སྦེ་ཏེ་འབག་སྦེ་དེ་ལས་ཕྲང་ཕྲང་ར་མ་བཞེས་པར་ཕར་སྦྱིན་བདག་གི་ཁྱིམ་ནང་ལུ་འོང་ཞིནམ་ལས་ང་བཅས་དང་འདྲན་འདྲ་སྦེ་ཟ་བར་ཤོག་སྨ་རེ་ཟེར་གསུངམ་ཨིན་མས། དེ་ལས་ད་དེ་ལས་སངས་རྒྱས་ཀྱིས་བཀའ་གནང་དོ་བཟུམ་སྦེ་སངས་རྒྱས་འཁོར་དང་བཅས་པ་ཏེ་རྒྱལ་བུ་རྒྱལ་བྱེད་ཀྱི་ད་དེ་ལས་ཞིང་ནང་ལུ་བྱོན། ཏེ་དགྲ་བཅོམ་པ་སྤྲང་པོ་500་རབ་ཏུ་བྱུང་མི་གི་དགྲ་བཅོམ་པ་ཐོབ་མི་ཁོང་ཆ་ཁྱབ་ད་དགྲ་བཅོམ་པའི་གི་རྫུ་འཕྲུལ་ཆེན་པོའི་གི་སྒོ་ལས་ ཏེ་བྱང་གི་སྒྲ་མི་སྙན་དུ་བྱོན་ཏེ་གི་སྦེ་དེ་ལས་མ་རྨོས་མ་བཏབ་པའི་གི་ལོ་ཏོག་འབྲས་ལྷུང་བཟེད་བཀང་སྟེ་གི་སྦེ་དེ་ལས་ཏེ་སྤྱོད་ལམ་ག་ནི་བ་མཛེས་པའི་ནམ་མཁའ་ལས་ཕར་འཕུར་ཏེ་གི་སྦེ་དེ་ལས་ད་བྱ་ངང་པ་ཕྱམ་སྟབས་གཅིག་སྦེ་འཕུར་འགྱོ་དོ་བཟུམ་སྦེ་ཏེ་ཡར་ལས་ཚུར་སྦེ་རིམ་པ་བཞིན་དུ་འཕུར་བྱོན་ཏེ་གི་སྦེ་ཏེ་ག་ཅི་གིས་ཐོགས་པ་མེད་པར་དེ་ལས་སངས་རྒྱས་བཞུགས་སའི་གི་རྒྱལ་བུ་རྒྱལ་བྱེད་ཀྱི་ཁྱིམ་ནང་ལུ་ད་བྱོན་ཏེ་གི་སྦེ་དེ་ལས་ཏེ་སངས་རྒྱས་འཁོར་དང་བཅས་པ་སྦྱིན་བདག་གིས་དྲངས་མི་འདི་བཞེས། ཏེ་ཁོང་ཆ་ཁྱབ་བྱང་གི་སྒྲ་མི་སྙན་ལས་ཁོང་རའི་རྫུ་འཕྲུལ་གྱིས་སྦེ་ ད་བསྣམས་བྱོན་མི་གི་དེ་ལས་འབྲས་འདི་ཚུ་བཞེས་བཞེསཔ་ཨིན་མས། དེ་ལས་ཏེ་དེའི་ཚེ་ནང་ལུ་དེ་ལས་ རྒྱལ་བུ་རྒྱལ་བྱེད་ཀྱིས་དེ་ལས་ཏེ་སངས་རྒྱས་ལུ་ཞུཝ་ཨིན་མས། དགེ་སློང་སྤྱོད་ལམ་མཛེས་པ་རྫུ་འཕྲུལ་གྱི་སྟོབས་དང་ལྡན་པ་ནམ་མཁའ་ལས་ཚུར་འཕུར་བྱོན་མི་འདི་ཚུ་ཏེ་དེ་ལས་གནམ་མེད་ས་མེད་ཀྱི་ཡ་མཚན་ཆེ་ཏོག་ཏོ་སྦེ་བྱོནམ་ཨིན་མས། གནམ་མེད་ས་མེད་ཀྱི་ཡ་མཚན་ཆེ་ཡི། ཏེ་དེ་ག་ཏེ་ལས་བྱོནམ་ཨིན་ན་ཟེར་དེ་ལས་ཏེ་སངས་རྒྱས་ལུ་ཞུཝ་ཨིན་མས། དེ་ལས་ཏེ་ད་སངས་རྒྱས་ཀྱིས་གསུངམ་ཨིན་མས། རྒྱལ་བུ་རྒྱལ་བྱེད་ལུ། དེ་ཚུ་ཏེ་ཤེས་པ་ཁྱོད་ཤེས་ནི་གི་མནོ་བསམ་ཡོད་པ་ཅིན་ཏེ་ཁྱོད་དེ་འཇམ་ཏོང་ཏོ་ཨིན་ཏེ། ང་ཁྱོད་ལུ་སླབ་གེ། ཏེ་རྒྱལ་པོ་གིས་ཁོང་ཆ་ཁྱབ་མི་དགོ་ཟེར་དེ་ལས་མ་འབོ་བར་བཞག་མི་གི་དེ་ལས་སྤྲང་པོ་ལས་རབ་ཏུ་བྱུང་མི་གི་དེ་ལས་དགྲ་བཅོམ་པ་500་དེ་ཨིན། ཏེ་ཁྱོད་ཀྱིས་མ་འབོ་ནི་དེ་གིས་ཁྱོད་ཀྱི་བཞེས་སྒོ་ནང་རྩིས་མེད་ནི་དེ་གིས་ཏེ་ཁོང་ར་ཆ་ཁྱབ་དགྲ་བཅོམ་པའི་རྫུ་འཕྲུལ་གྱིས་བྱང་གི་སྒྲ་མི་སྙན་ལུ་བྱོན་ཏེ་གི་སྦེ་མ་རྨོས་མ་བཏབ་པའི་འབྲས་ས་ལུ་ཏེ་ཡར་ལས་བསྣམས་བྱོན་ཏེ་གི་སྦེ་ཏེ་ནཱ་བཞེས་པར་བྱོནམ་ཨིན་ཟེར་གསུངམ་མས། ད་སངས་རྒྱས་ཀྱིས་ཡང་རྒྱལ་བུ་རྒྱལ་བྱེད་ལུ་དེ་གསུངམ་ཅིག་ཏེ་རྒྱལ་བུ་རྒྱལ་བྱེད་གནམ་མེད་ས་མེད་ཀྱི་དེ་ལས་ངོ་ཚ་བློ་འགྱོད། ང་བཅས་བཟུམ་མའི་གི་མི་གཏི་མུག་ཅན་ང་རྒྱལ་ཆེ་དྲགས་རང་རང་ཨིན་མནོ་མི་ ཨ་ནེམ་ཚུ་གིས་དེ་ལས་འཕགས་པའི་གང་ཟག་ངོ་མ་ཤེས་པས་གསུངམ་མས། ད་དེ་ལས་རྒྱལ་བུ་རྒྱལ་བྱེད་ཀྱིས་དེ་ལས་སངས་རྒྱས་ལུ་ཞུཝ་ཨིན་མས། སངས་རྒྱས་བཅོམ་ལྡན་འདས་ཀྱི་ཡོན་ཏན་ཟེར་མི་འདི་བསམ་གྱིས་མི་ཁྱབ་པའི་གི་རང་བཞིན་ཅིག་ཨིན་མས། སྤྱིར་གྱི་སེམས་ཅན་གྱི་འགྲོ་དོན་བསམ་གྱིས་མི་ཁྱབ་པ་མཛད་པའི་ཁར་ལུ་དེའི་ནང་ཁོ་ན་ལས་དེ་ལས་ཏེ་སྤྲང་པོ་500་དེ་ཡུལ་དེ་ནང་ལུ་དེ་ལས་གནམ་མེད་ས་མེད་ཀྱི་རིགས་ཆུང་ཀུ་གནམ་མེད་ས་མེད་ཀྱི་སྙན་གྲགས། ད་རྒྱ་གར་གྱི་ལུགས་སྲོལ་ལུ་རིགས་འདི་ལུ་གནམ་མེད་ས་མེད་ལྟཝ་མས་པ་ཏེ་སྨོ་གོ་ཤིག། ད་ང་བཅས་ར་ནཱ་བཟུམ་ཅིག་ཨིན་པ་ཅིན་ཏེ་སོ་སོ་གི་ཁྱད་པར་མེད་པར་འདུག་ནི་འདི་ཏེ་ག་ང་བཅས་ར་ནཱ་ལུ་ཡང་ཏེ་དེ་ལས་ད་ཁྱུ་དང་ཇོ་བོ་ཟེར་གྱི་ཁྱད་པར། མཁསཔ་ཟེར་མི་དང་ཟུརཔ་ཟེར་མི་གི་ཁྱད་པར་ཏེ་ཨ་ནི་བཟུམ་ཅིག་ནི་འདུག། ཏེ་གནམ་མེད་ས་མེད་ཏེ་སོ་སོ་མིན་འདུག་པ། དེ་ལས་ད་རྒྱ་གར་ནང་འབད་བ་ཅིན་ཏེ་དེ་ལས་ཏེ་མི་རིགས་ངན་པ་འདི་ཚུ་གཞན་གྱི་ཁྱིམ་ནང་ཕར་དེ་ལས་ཏེ་ཕར་འཛུལ་མི་ཆོག་པས་སྨོ་གོ་ཤིག། ཐ་ན་ལུ་ཤི་སྟེ་གི་སྦེ་རོ་མེ་བཏང་རུང་དེ་ལས་ཏེ་གཞན་གྱི་དུར་ཁྲོད་ལུ་ཁོང་བསྐྱལ་མི་ཆོག་པས། དེ་ལས་ཏེ་གཞན་གྱི་དེ་ལས་བཞེས་སྒོ་ཟ་ནི་གི་ཧོད་ཨ་ནི་བཟུམ་ཁར་ཕར་ཁོང་གིས་ལགཔ་བརྡོག་མི་ཆོག་པས་པ། ད་ཨ་ནི་འབད་ནི་འདི་གིས་ཏེ་རྒྱལ་བུ་རྒྱལ་བྱེད་ཀྱིས་སངས་རྒྱས་ལུ་ཨ་ནི་ཞུཝ་ཨིན་མས། ཡུལ་འདི་ནང་ལུ་གནམ་མེད་ས་མེད་རིགས་ཆུང་ཀུ་ངན་པ། ད་དེ་ལས་ཨ་ནི་བཟུམ་གྱི་སྤྲང་པོ་འདི་ཚུ་ཏེ་འཇིག་རྟེན་འདི་གི་མི་ཚེ་འདི་གི་བདེ་བ་ཡང་ཐོབ། ད་དེ་ལས་ཏེ་དགྲ་བཅོམ་པའི་གི་གོ་འཕང་ཐོབ། ཡུན་རིང་པོའི་གི་ཏེ་དེ་ལས་འབྲས་བུ་ཡང་ཨ་ནི་བཟུམ་སྦེ་ཐོབ་འགྱོ་མི་འདི་སངས་རྒྱས་བཅོམ་ལྡན་འདས་འཇིག་རྟེན་དུ་བྱོན་མི་གི་བཀའ་དྲིན་ཨིན་པས་ཟེར། ད་ཨ་ནི་བཟུམ་ཚུ་གིས་དེ་ལས་སེམས་ཅན་རིགས་དམན་པ་ད་དེ་ལས་བཟའ་ནི་འཐུང་ནི་མེད་མི་དཀའ་ངལ་ཆེ་དྲགས་ཨ་ནི་ཚུ་གི་དོན་ལུ་ནི་ལྷག་པར་དུ་གནམ་མེད་ས་མེད་ཀྱི་བཀའ་དྲིན་ཆེ་དྲགས་ཨིན་མས་ཟེར་ཞུཝ་མས། ཏེ་ད་དེ་ལས་རྒྱལ་བུ་རྒྱལ་བྱེད་ཀྱིས་ཞུཝ་ཨིན་མས། ད་ང་ད་དོགས་པ་ཅིག་ཡོད་དེ་ཞུ་དགོ་པས། ཁོང་སྤྲང་པོ་འདི་ཚུ་ཏེ་སྔ་མ་ལུ་དགེ་བའི་རྩ་བ་ག་ཅི་བསྐྱེད་ཞིན་ན་སྦེ་དེ་ལས་ཏེ་བསོད་ནམས་ཀྱི་མཐུ་ལུ་བརྟེན་ཞིན་ན་དེ་ལས་ཏེ་བཅོམ་ལྡན་འདས་དང་མཇལ་ཏེ་གི་སྦེ་དེ་ལས་ཏེ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་གི་སྦེ་དེ་ལས་དགྲ་བཅོམ་པ་ཐོབ་ཨིན་ན། སྡིག་པ་ག་ཅི་བསགས་ཞིན་ན་སྦེ་དེ་ལས་ཏེ་སྤྲང་པོ་ལུ་སྐྱེ་དགོཔ་ཨིན་ན་སྤྱང་ཀ་སྦེ་ལུས་ལུསཔ་ཨིན་ན་ཟེརཝ་ད་ལུ་ད་སངས་རྒྱས་ཀྱིས་དེ་གསུངམ་ཨིན་མས། ད་སྔོན་འདས་པའི་བསྐལ་པ་ཚད་མེད་གྲངས་མེད་བསམ་གྱིས་མི་ཁྱབ་པའི་གི་སྔོན་རོལ་ན་འཛམ་བུའི་གླིང་འདི་ནང་ལུ་གྲོང་ཁྱེར་ཝཱ་ར་ཎ་སི་ཟེར་མི་འདི་ནང་རི་དྲང་སྲོང་ལྷ་ཟེར་མི་ཅིག་ཡོད་ཟེར་མས། དེ་ལས་སྔོན་ཡང་རང་སངས་རྒྱས་ལེ་ཤ་བཞུགས་བཞུགས་པའི་གི་ས་གོ་ཨིན་ཟེར། སངས་རྒྱས་འཇིག་རྟེན་དུ་མ་བྱོན་པའི་སྐབས་ན་རང་སངས་རྒྱས་འདི་ཚུ་བྱོན་ཏེ་གི་སྦེ་ཏེ་དེ་ལས་སེམས་ཅན་གྱི་འགྲོ་དོན་མཛདཔ་མས་པ། ད་ཨ་ནཱ་བཞུགས་ཏེ་གི་སྦེ་ཡོད་པས་ཟེར་མས། ཏེ་རི་དེ་ལུ་ཏེ་ཨ་ནི་ནང་ལུ་དེ་ལས་ཏེ་སངས་རྒྱས་མ་བྱོན་ས་ཅིག་རུང་དེ་ལས་རང་སངས་རྒྱས་མེད་ས་ཅིག་རུང་ཏེ་མངོན་པར་ཤེས་པ་ལྔ་དང་ལྡན་པའི་དྲང་སྲོང་འདི་ཚུ་གནསཔ་ཨིན་ཟེར་མས། ད་ཨ་ནི་སྐབས་ལུ་རི་དེ་ནང་ལུ་དེ་ལས་དྲང་སྲོང་2000་འབད་མི་ཅིག་གིས་བཞུགས་ཏེ་ཡོད་པས་ཟེར་མས། ཏེ་མངོན་པར་ཤེས་པ་ལྔ་ལ་སོགས་པ་མངའ་མི་གི་དྲང་སྲོང་། ཏེ་ལོག་ཤུལ་མ་ཅིག་ཁར་དེ་ལས་ང་བཅས་ར་གཡུས་ཁ་གི་རྩིསཔ་ཚུ་གིས་ཏེ་རྩིས་བལྟཝ་ད་ལུ་ལོ་12་གཡུས་ཁ་ལུ་ཆརཔ་མི་འབབ་པས་ཟེར། དེ་ལས་འབདཝ་ད་ཏེ་ག་ར་གནམ་མེད་ས་མེད་ཀྱི་ནང་དོགས་ཏེ་གི་སྦེ་དེ་ལས་ཏེ་ད་ཏེ་དེ་ལས་ཨ་ནི་རང་སངས་རྒྱས་འདི་ཚུ་དེ་ལས་ཏེ་དེ་ལས་རྒྱལ་བུ་རྒྱལ་བྱེད་ཀྱི་བཞུགས་ས་ནང་ག་ཅི་ལོ་ཁྱིམ་བདག་སྡུམ་བྱེད་འབད་ས་ལུ་འོང་སྟེ་གི་སྦེ་དེ་ལས་ཏེ་ཁྱིམ་བདག་དེ་ལུ་ཞུཝ་ཨིན་མས། དེ་ལས་ཏེ་ང་བཅས་ཆ་ཁྱབ་ད་ལོ་12་ད་བཞེས་སྒོ་ཟ་ནི་མེདཔ་འགྱོ་ནི་ཨིན་མས། ཏེ་ཨ་ནི་ང་བཅས་ཀྱི་བཞེས་སྒོ་དང་ད་དེ་ལས་ཟ་ནི་འཐུང་ནི་འདི་ཚུ་ཏེ་ཁྱོད་ལས་གནང་དགོ་པས་ཟེར་ཞུཝ་ད་ལུ་དེ་ལས་ཏེ་ཁོ་གསུངམ་ཨིན་མས། དེ་ལས་ཏེ་འཕགས་པ་ཆ་ཁྱབ་གཞན་ཁ་ལུ་བྱོན་ར་མ་བྱོན་ཤིག། ཏེ་བཞེས་སྒོ་དང་འཐུང་ནི་འདི་ཚུ་ང་ལངམ་སྦེ་ར་ལོ་12་འདི་དེ་ལས་ཁྱེད་1000་འདི་ལུ་ལངམ་སྦེ་ར་དེ་ལས་ང་ཕུལ་ཚུགས་ཟེར། ད་དེ་ལས་དོ་རུང་དྲང་སྲོང་1000་འབད་མི་ཅིག་དོ་རུང་དེ་ཚུ་དེ་ལས་ཁྱིམ་བདག་སྡུམ་བྱེད་འབད་ས་ལུ་འོང་སྟེ་གི་སྦེ་ཏེ་ལོ་12་ང་བཅས་ཟས་དང་སྐོམ་འདི་ཁྱོད་ལས་དགོ་པས་ཟེར། ཏེ་ཁྱིམ་བདག་གིས་དེ་ལས་བང་མཛོད་སྲུང་མི་འདི་ལུ་དྲིཝ་ཨིན་མས། ད་ཁོང་ཆ་ཁྱབ་ལོ་12་ཀྱི་བཞེས་སྒོ་ལང་མས་ག་ཟེར། ད་དེ་ཚུ་གིས་ལང་ལང་ཟེར། ད་ཁྱེད་ར་ཆ་ཁྱབ་བཞུགས་ཤིག། ད་དེ་ལས་ག་ཏེ་གཞན་ཁ་ལུ་མ་བྱོན་ཤིག། ཏེ་ང་དྲང་འོང་ཟེར་དེ་ལས་ཁོ་ཞལ་གྱིས་བཞེས་མས། ཏེ་དེའི་ཚེ་ན་ལུ་ཏེ་དེ་ལས་ཨ་ནི་གི་ལཱ་འབད་མི་སྦེ་མི་500་འབད་མི་ཅིག་བཏོན་ཏེ་གི་སྦེ་ཏེ་དེ་ལས་ལྟ་བུ་ན་བུ་ཁོང་2000་འདི་གིས་ཏེ་ཉི་མ་གི་གསོལཝ་འདི་ཚུ་དང་བཞེས་ནི་ད་དེ་ལས་འཐུང་ནི་འདི་ཚུ་ག་ར་དྲངས་ཏེ་གི་སྦེ་ཡོདཔ་མས། ད་དེའི་ཚེ་ན་དེ་ལས་ད་ཁྱིམ་བདག་འདི་གིས་དེ་ལས་ཉི་མ་གི་གསོལཝ་ལུ་བབས་པའི་སྐབས་སུ་ལུ་མི་གཅིག་ལྟ་བུ་ར་དེ་ལས་ཁོང་ཆ་ཁྱབ་གདན་འདྲེན་ཞུ་བར་བཏང་དོ་ཡོདཔ་ཨིན་མས། ཏེ་ཅན་ཨ་ནི་གདན་འདྲེན་ཞུ་བར་འགྱོ་མི་མི་འདི་ལུ་རོ་ཁྱི་ཅིག་ཡོདཔ་ཨིན་མས། ཏེ་རོ་ཁྱི་འདི་གིས་ལྟ་བུ་ན་བུ་ར་ཁོ་དང་གཅིག་ཁར་ལུ་འགྱོ་སྟེ་གི་སྦེ་ཏེ་དེ་ལས་ཡར་ལྷོདཔ་ད་དེ་ལས་ཁོ་གིས་ཏེ་དེ་ལས་སྤྱན་འདྲེན་མི་གི་ཚུལ་སྦེ་ཁོ་ར་གིས་ལྷབ་ཨ་ནི་སྦེ་འབད་མི་ཅིག་ཡོདཔ་མས། དེ་ལས་ ད་དེ་ལས་ཏེ་ཚར་ཅིག་འབདཝ་ད་ལུ་དེ་ལས་ཨ་ནི་སྤྱན་འདྲེན་པར་འགྱོ་མི་གི་མི་འདི་གིས་ཏེ་ཨ་ནི་བརྗེད་སོཔ་མས། དེ་ལས་ཏེ་བརྗེད་སོང་ས་ཅི་རུང་ཁྱི་འདི་གིས་ད་འབདན་གསོལཝ་རན་ཆི་མནོ་སྟེ་ཁོ་ར་གིས་ཡར་དྲང་སྲོང་ཚུ་བཞུགས་སར་སོང་སྟེ་གིས་སྦེ་དེ་ལས་ཏེ་ལྷབ་ད་ལུ་དེ་ལས་དྲང་སྲོང་ཚུ་གིས་ད་གསོལཝ་རན་ཆི་ནུག་ཟེར་དེ་ལས་ཏེ་ཁོང་ཡང་མར་བྱོན་བསོད་སྙོམས་འདི་ཚུ་བཞེས་ཏེ་འབད་སྦེ་ཏེ་དེ་ལས་ཏེ་ད་བུ་ར་ཨ་ནི་སྦེ་མཛད་མཛདཔ་ཨིན་མས། དེ་ལས་ད་དེ་ལས་ལོ་12ལང་མི་ག་ལས་དྲང་སྲོང་འདི་ཚུ་གིས་དེ་ལས་ཏེ་ད་རྒྱལ་པོ་གིས་ནཱ་ག་ཅི་ལོ་ཁྱིམ་བདག་སྡུམ་བྱེད་ལུ་གསུངམ་ཨིན་མས། ད་འབདན་ད་ཁྱེད་ར་ཆ་ཁྱབ་གླང་རྨོ། ད་དེ་ལས་སོན་འདི་ཚུ་བཏབ་ལཱ་འབད། ད་ཆརཔ་རྐྱབ་འོང་། ད་འབདན་ད་ཁྱེད་ལོ་ཐོག་འདི་ཚུ་ཐོན་འོང་ཟེར། ད་དེ་ལས་ཏེ་ནས་དང་ཀར་དང་འབྲུ་དང་ཨ་ནི་མ་འདྲཝ་ལེ་ཤ་བཏབ་སྟེ་གིས་སྦེ་ཏེ་མར་ལས་སྐྱེཝ་ད་ལུ་ཆ་མཉམ་ཨ་ནི་ང་བཅས་ཆུ་འོང་ནི་གི་སྐུ་ཡོདཔ་སྨོ། ཏེ་འོང་ཐག་ནང་སྦེ་ཨ་ནི་སྦེ་ཨིན་མས་ཟེར་ཨིན་མས། དེ་ལས་ཏེ་ཡ་ག་དེ་སྦེ་ཨིན་ན་མནོ། དེ་ལས་ཏེ་དྲང་སྲོང་ཚུ་ལུ་དྲི་དྲིཝ་ཨིན་མས། ཝའི་ད་ལོ་ཐོག་འདི་ཨ་རྟག་དང་མ་འདྲཝ་ཨ་ནི་སྦེ་སྐུ་སྦེ་ཨིན་མས་ཟེརཝ་ད་ཁྱད་མེད་ཁྱད་མེད། དེ་ལེགས་ཤོམ་ཡོད། ཁྱེད་ར་ད་དུས་དུས་སུ་ལུ་ཆུ་འབག་ཡུར་མ་འདི་ཚུ་རྐྱབ་སྦེ་འབད་ཤིག་ཟེར། ཏེ་ཡུན་མ་རིངམ་ར་དེ་ལས་འདི་ཚུ་སྦོམ་འགྱོ་སྟེ་གིས་སྦེ་དེ་ལས་སྐུ་འདི་ཚུ་ག་བལྟ་ཡི་ག་ལས་ད་ཨ་ནི་ནང་ཁོག་ནང་ཧེ་མ་བཟུམ་སྦེ་ལཱ་ཁག་སྦེ་དེ་ལས་ཏེ་ཕར་ལྷོ་བསྡུ་ད་ལཱ་ཁག་བཏང་མ་དགོ་པར་སྐུ་འདི་ནང་ཁོག་ནང་ཕར་ཆ་མཉམ་རིལ་ཡོདཔ་ལོ་དཀར་ཡོདཔ་ལོ་ནག་ཡོདཔ་ལོ་སེམས་ཡོདཔ་ལོ་སྦེ་ཨིན་མས་ཟེར་ཨིན་མས། དེ་ལས་ཏེ་ཨ་ནི་གི་བང་མཛོད་ཆ་མཉམ་ལྟེམ་ལྟེ་སྦེ་གང་སོང་ནུག། ད་ཨ་ནི་དེ་ལས་ལཱ་འབད་མི་གི་མི་500འདི་ཚུ་གིས་དེ་ལས་ཏེ་ཧེ་མ་ཏེ་དེ་ལས་གནམ་མེད་ས་མེད་འུ་སྡུག་ལཱ་ཁག་བཏང་སྦེ་འབདཝ་ད་ཨ་ནི་ཁོང་500འདི་གིས་ཨ་ནི་སྤྲང་པོ་ཚུ་གི་དུས་ནང་ལུ་ང་བཅས་ཨ་ནི་འོ་བརྒྱལ་དགོ་མི་འདི་ད་ལོ་12ཚུན་ཚོད་ཨ་ནེམ་ཅིག་གཡོག་རྐྱབ་དགོ་མི་འདི་ཁོང་ལུ་བརྟེན་ཏེ་ཨིན་ཟེར་ཁ་བཏང་སྡོད་སྡོདཔ་ཨིན་མས། ཏེ་ལོག་ཤུལ་མ་ལོ་ཐོག་འདི་ཚུ་མ་འདྲཝ་སྦེ་དེ་ལས་ཨ་ནི་སྦེ་དེ་ལས་མ་བཏུབ་བཏུབ་སྦེ་དེ་ལས་ཏེ་སྐུ་གི་ནང་ཁོག་ནང་ལས་ཨ་ནི་སྦེ་ཐོན་པའི་སྒང་ལས་འཕགས་པ་འདི་ཚུ་གནམ་མེད་ས་མེད་བྱིན་རླབས་མ་འདྲཝ་ཨིནམ་མཁྱེན་ཏེ་གིས་སྦེ་ཏེ་ཁོང་ཆ་ཁྱབ་སྦེ་འགྱོད་པའི་གི་སེམས་སྐྱེས་ཏེ་གིས་སྦེ་ང་བཅས་ཀྱིས་དེ་ལས་ཚིག་ངན་པ་གི་སྒོ་ལས་འཕགས་པ་ལུ་སྨད་པ་རྐྱབ་ད་ནུག། ད་འབདན་ད་བཤགས་པ་ཕུལ་དགོ་པས་ཟེར་ཁོང་ཆ་ཁྱབ་ཀྱིས་ཏེ་བཤགས་པ་ཕུལ། ཏེ་མ་འོངས་པའི་གི་དུས་ནང་ལུ་འཕགས་པའི་གང་ཟག་དང་ཕྱད་དེ་གིས་སྦེ་ང་བཅས་དེ་ལས་འཁོར་བ་ལས་རྣམ་པར་གྲོལ་བར་ཤོག་ཅིག་ཟེར་དེ་ལས་སྨོན་ལམ་བཏབ་བཏབཔ་ཨིན་པས། ཏེ་དེ་ལས་ཏེ་ད་ཨ་ནི་སྤྲང་པོ་500པ་འདི་གིས་དེ་ལས་ཏེ་ཧེ་མ་ཏེ་འཕགས་པའི་གང་ཟག་ཚུ་ལུ་དེ་ལས་ཁོ་གིས་ཚིག་ངན་པ་སྨྲས་པ་ཙམ་གྱིས་བསྐལ་པ་500གི་བར་དུ་ལུ་ལྟ་བུ་ན་བུ་སྤྲང་པོ་ལུ་སྐྱེས་ཡི་ཟེར་མས། ཏེ་འགྱོད་ཚངས་འབད་དེ་གིས་སྦེ་བཤགས་པ་ཕུལ་སྨོན་ལམ་བཏབ་པ་ལུ་བརྟེན་ཏེ་གིས་སྦེ་ད་ལྟོ་སངས་རྒྱས་བཅོམ་ལྡན་འདས་ང་དང་ཕྱད་ཞིནམ་ལས་ཏེ་འཁོར་བའི་སྡུག་བསྔལ་ལས་གྲོལ་བའི་རྒྱུ་མཚན་དེ་འདི་ཨིན་ཟེར། ཏེ་རྒྱལ་པོ་ལེགས་ཤོམ་སྦེ་ཐུགས་རྗེ་གནང་ཟེར་མས། ད་དེའི་ཚེ་དེའི་དུས་ན་ཁྱིམ་བདག་ཕྱུག་པོ་སྡུམ་བྱེད་ཟེར་མི་འདི་ག་ཨིན་ན་མནོ་བ་ཅིན་ད་ལྟོ་སངས་རྒྱས་ང་ར་ཨིན་ཟེར་གསུངམ་མས། བང་མཛོད་གསུངས་མི་འདི་ག་ཨིན་ན་མནོ་བ་ཅིན་རྒྱལ་པོ་རྒྱལ་བྱེད་ཁྱོད་ར་ཨིན་ཟེར་གསུངམ་མས། ད་དེ་ལས་ཉིནམ་གཅིག་བཞིན་དུ་སྤྱན་འདྲེན་པར་འགྱོ་མི་འདི་ག་ཨིན་ན་ཟེར་བ་ཅིན་རྒྱལ་པོ་ཨུ་ཏྲ་ཡ་ན་ཨིན། ད་དེའི་སྐབས་ལུ་ཨུ་ཏྲ་ཡ་ན་དང་གཅིག་ཁར་ལུ་ཡར་སྤྱན་འདྲེན་མི་དང་གཅིག་ཁར་འགྱོ་མི་གི་ཁྱི་འདི་ག་ཨིན་ན་ཟེར་བ་ཅིན་ཁྱིམ་བདག་མདངས་ཅན་ཟེར་གནམ་མེད་ས་མེད་ཀྱི་སྐད་ཧན་ཏོང་ཏོ་ཅིག་ཡོད་མི་འདི་ཁོ། ཨ་ནི་ཧེ་མ་འདི་ཁོ་ད་འཕགས་པ་ཚུ་ལུ་དེ་ལས་ཏེ་ཧབ་སྟེ་གིས་སྦེ་དེ་ལས་སྤྱན་འདྲེན་མི་གི་ཚུལ་འབད་བ་ཙམ་གྱིས་ཁོ་སྐྱེ་བ་དང་ཚེ་རབས་ག་ཏེ་ལུ་སྐྱེ་ས་ཅི་རུང་གནམ་མེད་ས་མེད་སྐད་ཧན་ཏོང་ཏོ་སྦེ་སྐྱེ་ཟེར་མས། ད་དེའི་དབང་གིས་སྐྱེ་བ་ཐམས་ཅད་ལུ་ཁོ་སྐད་སྙན་པ་སྦེ་ཡོད་པའི་རྒྱུ་མཚན་དེ་ཨིན་ཟེར། ད་དེའི་ཚེ་ནང་ལུ་ཏེ་ལས་བྱེད་པའི་གི་མི་500འདི་ཏེ་ག་ཨིན་ན་ཟེར་བ་ཅིན་ད་ཨ་ནི་དགྲ་བཅོམ་པ་ཚུ་ལུ་ཧེ་མ་ནཱ་ག་ཅི་ལོ་དྲང་སྲོང་ཚུ་ལུ་ཧེ་མ་སྤྲང་པོ་ཟེར་སླབ་མི་གི་དེ་ལས་ཏེ་ད་ལྟོ་སྤྲང་པོ་ལས་རབ་ཏུ་བྱུང་མི་གི་དགྲ་བཅོམ་པ་500འདི་ཨིན་ཟེར་གསུངམ་མས། ད་དེ་ལས་ཏེ་བཅོམ་ལྡན་འདས་ཀྱིས་ད་ཆོས་འདི་གསུངས་མི་ག་ལས་ཏེ་ལ་ལུ་ཅིག་རྒྱུན་དུ་ཞུགས་པ། ལ་ལུ་ཅིག་ཕྱིར་འོང་བ། ལ་ལུ་ཅིག་ཕྱིར་མི་འོང་བ། ལ་ལུ་ཅིག་ཏེ་དེ་ལས་དགྲ་བཅོམ་པའི་འབྲས་བུ་ལ་སོགས་པ་ཐོབ། ལ་ལུ་ཅིག་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་འབད་མི་བསམ་གྱིས་མི་ཁྱབ་པ་བྱུང་ཡི། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ངག་གི་ཉེས་པ་ཟེར་མི་འདི་ཨ་ནི་སྦེ་འདུག་སྨོ་གོ་ཤིག། དེ་ལས་ད་ཁོང་500འདི་གིས་གཡོག་འདི་མ་རྐྱབ་མེན་མས། ཏེ་གཡོག་འདི་མ་བཏུབ་བཏུབ་སྦེ་ར་རྐྱབ་ནུག། ལོ་12བར་དུ་ལུ་གཡོག་རྐྱབ་ནུག། ཨིན་དེ་ར་འབད་ས་ཅི་རུང་ཨ་ནི་སྤྲང་པོ་ཚུ་གི་ཤོག་ཁ་ལུ་ད་ང་བཅས་ཨ་ནི་སྦེ་ཟེར་སླབ་ནི་འདི་གིས་ཏེ་སྐྱེ་བ་500སྤྲང་པོ་ལུ་སྐྱེས་འདུག་ག། ཏེ་ཨིན་ས་ཅི་རུང་ང་བཅས་ད་དེ་ལས་རང་གིས་ཨ་ཙི་རེ་འཛོལ་སོང་ས་ཅི་རུང་ཁ་ལས་ཕར་ཨ་ཙི་རེ་གཏམ་ངན་པ་སླབ་ད་ས་ཅི་རུང་ལཱ་ཆུང་ཀུ་རེ་འཛོལ་སོང་ས་ཅི་རུང་ཏེ་ལོག་བཤགས་པ་ཕུལ་ཏེ་གིས་སྦེ་སྨོན་ལམ་བཏབ་དགོཔ་འདི་གལ་ཆེ་ག། ཏེ་ཁོང་ཆ་ཁྱབ་ཀྱིས་བཤགས་པ་ཕུལ་ཏེ་སྨོན་ལམ་བཏབ་པ་ལུ་བརྟེན་ཏེ་གིས་སྦེ་ཏེ་ལོག་སྟེ་དེ་ལས་ད་སྐྱེ་བ་500སྤྲང་པོ་ལུ་སྐྱེ་ས་ཅི་རུང་ཏེ་ལོག་ད་དེ་ལས་དགྲ་བཅོམ་པའི་འབྲས་བུ་ཐོབ་སྟེ་གིས་སྦེ་ཏེ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་མས་པ་སྨོ་ཤིག། ད་ཨ་ནི་མེན་ནི་ང་བཅས་ངག་གི་ཉེས་པ་འདི་གནམ་མེད་ས་མེད་ཀྱི་ལཱ་ཁག་འདུག་པ། ང་བཅས་ར་སྨ་རེ། ཏེ་ང་བཅས་ར་ཡུདཔ་ཅིག་ཡ་ཏེ་ང་རའི་གི་བུ་ཚུ་ཨིན་ལོ། ཏེ་ང་རའི་ཚའོ་ཚ་བྱི་ཨིན་ལོ། ཏེ་ང་རའི་བཟའ་ཚང་ཨིན་ལོ་ཟེར་ཏེ་གཅིག་གིས་གཅིག་ལུ་ཨ་ནི་སྦེ་སླབ་མི་འདུག་སྨོ། ད་ཨ་ནི་ཚུ་བཏུབ་ར་མི་བཏུབ་པ། ང་བཅས་རའི་གི་ད་ཀུན་སློང་འདི་གིས་དེ་ལས་ཏེ་ཕར་ ངན་པ་ཅིག་ནང་འགྱོ། ད་ཨ་ནི་བཟུམ་སླབ་འགྱོ་མི། ལ་ལུ་ཅིག་ཏེ་དེ་ལས་ཞག་དང་ཞོགས་ལུ་སླབ་འགྱོ་མི། ག་ར་ཨིན་ས་ཅིག་རུང་ཨ་ནི་ཚུ་ཉེན་ཁ་སྦོམ་འདུག། ད་ཨ་ནི་ཚུ་འབད་ནི་འདི་ང་བཅས་ར་ཆ་ཁྱབ་ཀྱིས་ད་སངས་རྒྱས་ཀྱིས་མངོན་སུམ་དུ་གསུངས་མས་སྨ་རེ། ད་སངས་རྒྱས་ཀྱིས་ང་གིས་ལོག་ཅི་ར་ཞུ་མི་འདི་ཨ་ནི་སངས་རྒྱས་ཀྱི་ཐུགས་ཟེར་མི་འདི་མེ་ལོང་གཡའ་དག་པ་བཟུམ་སྦེ་དེ་ནང་ལུ་དེ་ལས་ཡོད་ཚད་ཅིག་ཤར་ཐོན་འོང་། ད་ཨ་ནི་འབད་ནི་འདི་གིས་སྒྲིབ་པ་མེད་པའི་གི་དེ་ལས་ཡེ་ཤེས་མངའ་ནི་འདི་གིས་གསུངམ་ཨིན་མས། ཏེ་ང་བཅས་ར་ཆ་ཁྱབ་ཀྱིས་ད་སངས་རྒྱས་ཀྱི་རྣམ་ཐར་ཉན་མི་གི་རྒྱུ་མཚན་འདི་ད་ཨ་ནི་ཚུ་ལེགས་ཤོམ་སྦེ་ཤེས་ཞིནམ་ལས་ཉམས་སུ་ལེན་གནང་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་ཇི་བཞིན་དེ་འདྲ་ཡི་ས་དག། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་ཡི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།